ཨོ་ལགས་སོ། ཆོས་སྦྱིན་སྡེ་ཚན་ནང་བཞུགས་མི་མཆེད་གྲོགས་ལྷན་རྒྱས་ཡོངས་ལུ་སྔ་དྲོ་བདེ་ལེགས་དང་སྐུ་གཟུགས་བཟང་ཟེར་ཞུ་དོ། ད་ཆོས་བཤད་ཀྱི་ལས་རིམ་རིམ་པ་བཞིན་དུ་ཕུལ་མ་ཚུགས་པར་ང་ར་སེམས་འཚབ་འཚུབ་ནང་ཡོད། ཁྱེད་མཆེད་གྲོགས་ཆ་ཁྱབ་ཐུགས་དགོངས་མ་ཁྲེལ་ཟེར་ཞུ་དོ། ད་ཁ་ཙ་ཁ་ཉིནམ་གི་ཡར་ལས་མར་ཞུ་འཕྲོ་གི་འཕྲོ་མཐུད་བཟུམ་ཅིག་སྦེ་ཞུ་བ་ཅིན་ད་ད་རེས་ལེའུ་ད་དང་པ་གཉིས་པ་གསུམ་པ་རྫོགས་པའི་ཏེ་ལེའུ་བཞི་པ་འདི་ཞུ་ནི། ཏེ་ལེའུ་བཞི་པ་འདི་ག་ཅི་ཞུ་ནི་སྨོ་ཟེར་བ་ཅིན་ཏེ་བར་དོ་ཐོས་གྲོལ་གྱི་དོན་དག་ཚུ་མདོར་བསྡུས་ཏེ་གི་སྦེ་ད་ང་ར་གི་ཀི་ཏབ་འདི་ནང་བཀོད་ཡོད་མི་འདི་ནང་མ་རིམ་མ་གཞི་བར་དོ་གི་སྐོར་འདི་ནང་ལུ་ཏེ་རྒྱུད་སྡེ་མ་འདྲ་བའི་གི་དགོངས་པ་བཤད་སྲོལ་ལེ་ཤ་འདུག། ཏེ་ཨིན་ར་འབད་ས་ཅི་རུང་ཏེ་ང་བཅས་གྲགས་ཆེ་བ་འདི་བར་དོ་ཐོས་གྲོལ་གྱི་དཔེ་ཆ་འདི་ལུ་གཞི་བཞག་སྟེ་གི་སྦེ་ད་མང་ཤོས་དེ་སྦེ་བཤདཔ་ཨིན་མས། ད་ཨ་ནི་འབད་ནི་འདི་གིས་ད་གཏེར་སྟོན་ཀརྨ་གླིང་པའི་གི་གཏེར་མ་བར་དོ་ཐོས་གྲོལ་གཙོ་བོ་ཨོ་རྒྱན་རིན་པོ་ཆེ་ཁོ་ར་གིས་ད་དེ་ལས་རྒྱུད་ཀྱི་དགོངས་པ་ལྟར་དུ་གསུངས། གཏེར་ལུ་སྦ། ཏེ་དེ་ལས་གཏེར་སྟོན་ཀརྨ་གླིང་པ་གིས་གཏེར་ལས་བཞེས་ཡོད་མི་འདི་གིས་ཏེ་བར་དོ་ཐོས་གྲོལ་པ་ཏི་གཅིག་འདི་གི་དོན་དག་ཚུ་བསྡུས་ཏེ་གི་སྦེ་ཏེ་ཞུ་ནི་ཨིན། ད་ཨ་ནི་ནང་ལུ་ད་རྣམ་གྲངས་འདི་ག་དེ་སྦེ་ཡོད་ག་ཟེར་བ་ཅིན་བར་དོ་ཐོས་གྲོལ་ནང་ལུ་རྣམ་གྲངས་འདི་དྲུག་སྦེ་བཞག་སྟེ་གི་སྦེ་བཤད་ཡོད་པས། ད་ལྟོ་ད་ནི་རྣམ་གྲངས་དྲུག་སྦེ་ཡོད་མི་འདི་ཆ་ཚང་བཤད་ནི་ན་ཟེར་བ་ཅིན་ད་ལྟོ་ད་སྐབས་སུ་བབ་པ་འདི་གཉིས་ནང་བཞི་སྦེ་ཞིནམ་ལས་ཚུར་བསྡུས་ཏེ་གི་སྦེ་བཤད་ནི། དེ་འབདཝ་ད་དྲུག་སྦེ་བཤད་མི་འདི་གི་དོན་དག་འདི་དེ་ནང་ཚངམ་སྦེ་ཐོན་ཐོན་འོང་། ད་ཨ་ནི་འབད་ནི་འདི་གིས་བར་དོ་གི་རྣམ་གཞག་འདི་བཞི་སྦེ་བཤད་ནི། ད་ཨ་ནི་བར་དོ་གི་རྣམ་གཞག་འདི་ང་བཅས་ར་གིས་ཧ་གོ་དགོ་མི་གི་དོན་དག་འདི་ག་ཅི་ཨིན་ན་ཟེར་བ་ཅིན་ཏེ་ང་བཅས་འཁོར་བའི་གི་སེམས་ཅན་ཟེར་མྱ་ངན་ལས་འདས་པའི་གི་སངས་རྒྱས་ཟེར། ད་ཨ་ནི་འཁོར་བ་དང་མྱང་འདས་ཟེར་གཉིས་ཡོད་པས། ཏེ་ང་བཅས་འཁོར་བ་འཁྱམས་མི་གི་སེམས་ཅན་འདི་ཚུ་རྒྱུ་ག་ཅི་གིས་སྦེ་འཁོར་བ་འཁྱམས་དགོཔ་སྨོ་ཟེར་བ་ཅིན་ང་དང་བདག་ཏུ་འཛིན་པའི་གི་འཁྲུལ་པ་དེ་ལུ་བརྟེན་ཏེ་གི་སྦེ་དེ་ལས་ང་བཅས་ར་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག། འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་གིས་ཀུན་ནས་བསླངས་ཏེ་གི་སྦེ་ལཱ་འབདཝ་ལུ་བརྟེན་ཏེ་གི་སྦེ་དེ་ལས་ང་བཅས་ར་ཁམས་གསུམ་འཁོར་བའི་སྡུག་བསྔལ་འདི་མྱོང་སྟེ་གི་སྦེ་འགྲོ་བ་རིགས་དྲུག་གི་གནས་འདི་ནང་ལུ་ང་བཅས་ར་ཆ་ཁྱབ་འདི་ནང་འཁྱམས་དགོ་པའི་གི་མནོ་བསམ་མེད་དེ་འབད་ས་ཅི་རུང་རྒྱུ་ངན་སོང་གི་འབྲས་བུ་འདི་ག་གིས་བཀག་མ་ཚུགས་པ་ལུ་བརྟེན་ཏེ་གི་སྦེ་དེ་ལས་ཏེ་ང་བཅས་ར་ཆ་ཁྱབ་འཁོར་བ་འཁྱམས་ཨིན། ད་ཨ་ནི་འབད་ནི་འདི་གིས་འཁོར་བ་འདི་ནང་སྐྱོན་ག་དེ་ཅིག་ཡོདཔ་ཨིན་ན། འཁོར་བའི་སྐྱོན་འདི་གིས་ང་བཅས་ཆ་ཁྱབ་ལུ་སྟབས་མ་བདེཝ་ག་དེམ་ཅིག་བཟོ་ཡོདཔ་ཨིན་ན་ཏེ་ང་བཅས་ཐོས་གྲོལ་འདི་ནང་ལས་ཧ་གོ་ཚུགས་ཟེར་ཞུ་ནི། ཏེ་མྱ་ངན་ལས་འདས་པ་ཟེར་མི་འདི་ང་བཅས་ར་འཁོར་བ་འདི་སྐྱོན་ཡོད་པ་ཤེས་ཏེ་གི་སྦེ་ཏེ་འཁོར་བ་འདི་ནང་སྡུག་བསྔལ་དཔག་ཏུ་མེད་པ་འདུག། སྡུག་བསྔལ་འདི་ག་ཅི་ལས་བརྟེན་བྱུངམ་སྨོ་ཟེར་བ་ཅིན་ཏེ་སྡུག་བསྔལ་འདི་ང་བཅས་ར་གིས་ལས་ངན་པ་བསགས་པ་ལུ་བརྟེན་ཏེ་གི་སྦེ་ཏེ་ངན་སོང་གི་སྡུག་བསྔལ་མྱོང་། ད་ཟག་བཅས་ཀྱི་ལས་དགེ་བ་ཕྲན་བུ་བསགས་པ་ལུ་བརྟེན་ཏེ་གི་སྦེ་མཐོ་རིས་ཀྱི་བདེ་བ་མྱོང་། དོན་དག་ངོ་མ་ལུ་དེ་ལས་མཐོ་རིས་ཀྱི་བདེ་བ་མྱོང་བའི་གནས་སྐབས་ན་ཡང་སྡུག་བསྔལ་གྱི་རང་བཞིན་ལས་མ་འདས་པ་ཨིན་པས། ཏེ་དེ་འབད་ནི་འདི་གིས་ང་བཅས་འཁོར་བ་འདི་ནང་ལུ་དེ་ལས་བདེ་བ་ན་ཡང་འགྱུར་བའི་སྡུག་བསྔལ་ཉིད། སྲིད་པའི་སྡུག་བསྔལ་ལས་གྲོལ་སྐབས་མེད་དོ་ཟེར་དོ་བཟུམ་སྦེ་རྒྱུ་ང་བཅས་ར་གི་ད་ཟག་བཅས་ཀྱི་ལས་དེ་ལུ་བརྟེན་ཏེ་གི་སྦེ་ཏེ་སྡུག་བསྔལ་འདི་མྱོངམ་ཨིན་མས། ཟག་བཅས་ཀྱི་ལས་འདྲ་མི་འདྲ་རྣམ་པ་སྣ་ཚོགས་ཅིག་བསགས་བཅུག་མི་འདི་ཏེ་ང་བཅས་ར་གི་སེམས་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག། འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་ཟེར་མི་ཅིག་གཅིག་ཁར་ལུ་སྡོད་ཞིན་ན་ང་བཅས་ལུ་གནོད་བསྐྱལ་མི་སྦེ་མེད། མེད་དེ་ར་འབད་ས་ཅི་རུང་ང་བཅས་ར་གི་སེམས་འདི་གིས་དེ་ལས་ང་ཟེར་བའི་གི་མནོ་བསམ་འདི་ལྟ་བུ་ན་བུ་ཡོད། ང་ཟེར་མི་གི་སེམས་འདི་ཡོད་པ་ལུ་བརྟེན་ཏེ་སྦེ་ང་དགོ་པའི་གི་རིགས་འདི་ཚུ་ག་ར་འདོད་ཆགས་ཀྱི་རིགས་ཨིན་མས། ད་ང་དགོ་པའི་གི་རིགས་འདི་ཚུ་སྒྲུབ་མ་ཚུགས་པའི་གི་ཏེ་སྒོམ་ཁྲེལ་མི་ཙིགཔ་ཟ་མི་ཞེ་སྡང་ལང་མི་འདི་ཆ་མཉམ་ ང་དགོ་པའི་གི་རིགས་འདི་ཚུ་སྒྲུབ་མ་ཚུགས་པར་སེམས་འཁྲུག་འོང་མི་གི་རིགས་འདི་ག་ར་ཞེ་སྡང་མས་སྨོ། ད་ཨ་ནི་འབད་ནི་འདི་གིས་ད་ང་བཅས་ར་ང་དང་བདག་ཏུ་འཛིན་པ་འདི་འཁྲུལ་སྣང་ག་ར་གི་རྩ་བ་ཨིན་པས། ད་ཨ་ནི་སྤོང་ཞིནམ་ལས་ད་དེ་གིས་སེམས་ཀྱི་གནས་ལུགས་ངོ་མ་མཐོང་སྟེ་གི་སྦེ་ཐར་པ་དང་ཐམས་ཅད་མཁྱེན་པའི་གི་ལམ་སྒྲུབ་སྟེ་གི་སྦེ་ཏེ་དེ་ལས་འགྱོ་མི་འདི་ཏེ་མྱ་ངན་ལས་འདས་པ་འབད་དོ་བ། ད་ཨ་ནི་མྱ་ངན་ལས་འདས་པ་འདི་ག་ཏེ་ལས་ཧ་གོ་དགོཔ་ཟེར་བ་ཅིན་དེ་ནང་བར་དོ་ཐོས་གྲོལ་གྱི་ནང་ཁོ་ན་ལས་ཏེ་གསལ་ཞིང་གསལ་བ་སྦེ་སྟོན་ཐོན་འོང་། ད་ཨ་ནི་འབད་ནི་འདི་གིས་འཁོར་བ་ནང་འཁྱམས་པ་ཅིན་སྐྱོན་ག་ཅི་ཡོད་ག། མྱ་ངན་ལས་འདས་པའི་གི་གོ་འཕང་འདི་ཐོབ་པ་ཅིན་ཡོན་ཏན་ག་ཅི་ཡོད་ག། ད་ཨ་ནི་ཤེས་ནི་གི་ཆེད་དུ་ལུ་ད་ང་བཅས་ཀྱིས་བར་དོ་གི་རྣམ་གཞག་འདི་ཤེས་དགོ་མི་འདི་ར་འདི་ཨིན་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ང་བཅས་ཆ་ཁྱབ་ད་ལམ་ཨ་ནི་ལས་རྩ་འགྱོ་དགོ་པ་མ། དེ་ལས་ཟུར་ཞིག་ནང་འགྱོ་ས་ཅིག་ག་ཏེ་མེད་པ་སྨོ་ཤིག། ད་ག་ནི་འབད་མི་དགོ་པར་ང་བཅས་ར་ཆ་ཁྱབ་ཕར་གནམ་གྲུ་གི་ད་གནམ་གྲུ་ནང་འཛུལ་སའི་གི་ས་གོ་ནང་ལྷོདཔ་ད་ལུ་གནམ་གྲུ་ནང་འཛུལ་བར་འགྱོཝ་ད་ལུ་ཏེ་དེ་ལས་ཅེཀ་ལས་ཅེཀ་རྐྱབ་ཅེཀ་ལས་ཅེཀ་རྐྱབ་ཞིབ་དཔྱད་འབད། ཏེ་མཐའ་མ་ཟངས་ཁ་ལུ་ཕར་ཐོན་འགྱོ་ནི་གི་ཡིག་ཆ་འདི་ཚུ་ཆ་ཚང་ཡོད་པ་ཅིན་ཉེན་ཁ་ག་ནི་ཡང་མིན་ནུག། ཏེ་དེ་ཡིག་ཆ་འདི་ཚུ་ཆ་ཚང་ག་ནི་ཡང་མེད་པ་ཅིན་ཏེ་ཕར་འགྱོ་མི་ཚུགས་པས་སྨོ། གནམ་གྲུ་ནང་འཛུལ་འགྱོ་མི་ཚུགས་པས། ཨ་ནི་བཟུམ་སྦེ་ང་བཅས་ར་ཆ་ཁྱབ་ད་ཨིན་ཅི་མིན་ཅི་ང་བཅས་བར་དོ་འཇིགས་པའི་འཕྲང་འདི་ལས་བཙགས་ཏེ་གི་སྦེ་དེ་ལས་འགྱོ་དགོ་པ་མ་གཏོགས་ཅིག་ཏེ་ལམ་གཞན་ཅིག་ལས་བརྒྱུད་འགྱོ་ས་འདི་ང་བཅས་རིགས་དྲུག་གི་སེམས་ཅན་ག་ར་ལུ་རྩ་ལས་ར་མེད་པའི་ལམ་གཉིས་པ་ཅིག་དེ་ལས། ད་ཨ་ནི་རིགས་དྲུག་གི་སེམས་ཅན་གྱི་གནས་སྒོ་འདི་བརྒྱུད་འགྱོ་མི་དགོ་མི་འདི་ག་ཨིན་སྨོ་ཟེར་བ་ཅིན་མྱ་ངན་ལས་འདས་པ་འདི་ཨིན། ད་ཨ་ནི་ནང་ཐོན་མི་དགོ་པས་དེ་ལས། ད་ཨ་ནི་གི་ཁེ་ཕན་ག་ཅི་ཡོད་ག་ང་བཅས་ར་གིས་ཧ་གོ་དགོ་པས་དེ། ད་ཨ་ནི་མྱ་ངན་ལས་འདས་པའི་གི་ཁེ་ཕན་སྦོམ་ཡོད་མི་འདི་ཐོབ་མ་ཚུགས་མི་འདི་ག་ཏེ་ལུ་ཐུག་ཆེཝ་སྨོ་ཟེར་བ་ཅིན་ཨ་ནི་ང་བཅས་འཁོར་བ་ནང་འཁྱམས་པའི་གི་སེམས་ཅན་འདི་ད་ལྟོ་ཞུ་དོ་བཟུམ་སྦེ་འཁོར་བ་ནང་འཁྱམས་དགོ་པའི་གི་རྒྱུ་ངོ་མ་འདི་ད་ང་བཅས་ར་གི་སེམས་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་འདི་གིས་དེ་ལས་ང་བཅས་ཆ་ཁྱབ་ཡུན་ཐུང་ཅིག་ར་སྐྱིད་ཏོང་ཏོ་སྦེ་སྡོད་མ་སྟེར་བར་གཡོག་བཀོལ་ཏེ་གི་སྦེ་དེ་ལས་སྨོ། ང་བཅས་གནམ་མེད་ས་མེད་ལཱ་ཁག་བཟོ་མི་འདི་ར་ཁོ་ཨིན། དེ་འབདཝ་ད་ལུ་དེ་ལས་ཨ་ནི་ང་བཅས་ག་ཅི་ར་སླབ་སོ་ཅི་སྨོ། ང་བཅས་ང་བཅས་ཟེར་ང་ང་ཟེར་ཁྱོད་ཁྱོད་ཟེར་སླབ་ནི་འདུག་སྨོ། ཨ་ནི་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་གི་ཉོན་མོངས་པ་ག་ར་གི་རྩ་བ་འདི་ར་ང་འདི་ལས་འཁྲུལ་དགོ། དེ་ལས་ཏེ་ད་ཨ་ནི་ཨིན་གྱི་ངོ་མ་འདི་ང་འདི་ཨིན། འཁོར་བ་འཁྱམས་མི་འདི་ཨ་ནི་འཁོར་བ་འཁྱམས་མི་གི་ཨིན་གྱི་ངོ་མ་གི་ང་འདི་མེདཔ་སྦེ་རྟོགས་ད་པ་ཅིན་ཏེ་མྱ་ངན་ལས་འདས་པ་ཨིན། དེ་གི་ཁུངས་འདི་ང་ཁ་ཙ་ཁ་ཉིནམ་ཡར་ལེའུ་གཉིས་པ་གི་སྐབས་ལུ་ཏེ་དེ་ལས་ང་བཅས་ནང་པ་སངས་རྒྱས་པའི་ཆོས་སྒྲུབ་པ་ཅིན་སངས་རྒྱས་ནི་ཡོད་པའི་གི་ཁུངས་བདེ་གཤེགས་སྙིང་པོའི་གི་སྐོར་ཁ་ཙ་གོང་ལས་ཞུ་མི་འདི་ཐུགས་ཁར་ཡོད། ཏེ་ད་རེས་ནངས་ཨ་ནི་ཐུགས་ལུ་དྲན་ཚུགས་པ་ཅིན་ཏེ་དེ་གཉིས་གཅིག་ཁར་བསྡོམ་ད་ལུ་ང་བཅས་ར་ཕན་ཐོགས་ཐེབས་ཡོད། ང་བཅས་ར་གིས་གོ་བ་ཐེབས་ལེན་ཚུགས། གོ་བ་ཐེབས་ལེན་ཚུགས་པ་ཅིན་མནོ་བསམ་ཁྱད་པར་ཅན་ལེ་ཤ་བཏང་ཚུགས། མནོ་བསམ་ཁྱད་པར་ཅན་ལེ་ཤ་བཏང་ཚུགས་པ་ཅིན་དེ་གི་དོན་འདི་ང་བཅས་ར་གིས་སྒོམ་ཚུགས། དེ་གི་དོན་འདི་སྒོམ་སྟེ་གི་སྦེ་ཉམས་སུ་ལེན་པ་ཅིན་ང་བཅས་འཁོར་བ་འདི་ནང་ལས་ཐོན་འགྱོ་ཚུགས་ཐད་རི་བ་རི་ཨིན་ཟེར་ཞུ་ནི། ད་ཨ་ནི་འབད་ནི་འདི་གིས་ད་ཨ་ནི་འཁོར་འདས་གཉིས་ཀྱི་སྐྱོན་དང་ཡོན་ཏན་ཤེས་ནི་གི་ཆེད་དུ་ལུ་ཏེ་བར་དོ་གི་རྣམ་གཞག་འདི་བཤདཔ་ཨིན། ད་ཨ་ནི་འབདཝ་ད་ལུ་ད་ཅི་གོང་ལུ་ཞུ་དོ་བཟུམ་སྦེ་བར་དོ་ཐོས་གྲོལ་གྱི་དགོངས་པ་ལྟར་དུ་བར་དོ་ཐོས་གྲོལ་ནང་ས་བཅད་དྲུག་ཡོད་ས་ཅིག་རུང་ད་ལྟོ་ས་བཅད་བཞི་སྦེ་བཞག་སྟེ་གི་སྦེ་ཞུ་ནི་ཨིན། ད་མ་འདི་བཤད་ཐངས་འདི་མ་འདྲཝ་ཏེ་ལེ་ཤ་ཅིག་ཡོད། ད་ཨ་ནི་འབདཝ་ད་ལུ་བཞི་པ་འདི་གི་ནང་ཁོ་ན་ལུ་དྲུག་པ་འདི་གི་དོན་དག་འདི་ག་ར་གཅིག་ཁར་ལུ་ཚངམ་སྦེ་ར་བཤད་འགྱོ། དྲུག་པ་འདི་གི་དོན་དག་མ་ཚངམ་སྦེ་བཤད་ནི་རྩ་ལས་མེད། ད་བར་དོ་གི་རྣམ་གྲངས་མ་འདྲཝ་ག་དེ་སྦེ་ཡོདཔ་ཨིན་ན་ཟེར་བ་ཅིན་སྐྱེ་གནས་བར་དོ་ཟེར། འཆི་ཁ་བར་དོ་ཟེར། ཆོས་ཉིད་བར་དོ་ཟེར། སྲིད་པ་བར་དོ་ཟེར་བཞི་སྦེ་ཡོདཔ་ཨིན། ཏེ་དང་པོ་སྐྱེ་གནས་བར་དོ་ཟེར་སླབ་མི་འདི་དེ་ལས་ད་ང་བཅས་ར་ཆ་ཁྱབ་ཡང་བར་དོ་རིགས་ངོ་སྤྲོད་འདི་ནང་ལས་མར་མདོར་བསྡུས་ཏེ་སྦེ་ཞུ་བ་ཅིན་སྐྱེ་གནས་བར་དོ་ཟེར་མི་འདི་ང་བཅས་ར་ཆ་ཁྱབ་ཨའི་གི་ཁོག་པ་ལས་སྐྱེས་ཞིནམ་ལས་འགོ་བཟུང་སྟེ་གི་སྦེ་དེ་ལས་མ་ཤི་ཚུན་ཚོད་ཀྱི་བར་ན་ཀོ་འཇིག་རྟེན་འདི་ནང་ལུ་ང་བཅས་ར་མི་གཅིག་ཨིན་ཟེར་གནས་སྡོད་པའི་གི་སྐབས་ཀྱི་འདི་ལུ་སྐྱེ་གནས་བར་དོ་ཟེར་སླབ་པའི་སྐྱེས་ཞིནམ་ལས་འཇིག་རྟེན་འདི་ནང་གནས་ཡོད། དེ་འབད་ནི་འདི་གིས་འདི་ལུ་སྐྱེ་གནས་བར་དོ་ཟེར་སླབ་ཨིན། ཏེ་གཉིས་པ་འཆི་ཁ་བར་དོ་ཟེར་མི་འདི་ཏེ་ག་དེམ་ཅིག་ལུ་ཞུཝ་སྨོ་ཟེར་བ་ཅིན་ང་བཅས་ར་ད་ ད་འཆི་ཁ་བར་དོ་ཟེར་མི་འདི་ང་བཅས་ཚེ་འདི་ལུ་གསོན་པོ་སྦེ་སྡོད་ནི་གི་རང་དབང་འདི་རྫོགས་ཏེ་གི་སྦེ་དེ་ལས་ང་བཅས་ར་གི་སྲོག་གི་དབང་པོ་འདི་འགག་ཞིནམ་ལས་ག་ར་གིས་ཤིཝ་སྦེ་བརྩི་ད། ད་ཨ་ནི་སྐབས་ལུ་ང་བཅས་དབུགས་ཆད་དེ་གི་སྦེ་ཤི་དགོ་སྨོ། བུང་ཐོན་ཏེ་གི་སྦེ་ཤི་དགོ། ད་ཨ་ནི་ཕྱི་དབུགས་ཆད། ནང་དབུགས་མ་ཆད། སེམས་རྣམ་པར་ཤེས་པ་འདི་ང་བཅས་ར་ལུས་ཀྱི་སྒོ་དགུ་གང་རུང་ཅིག་ལས་ཐོན་ཏེ་གི་སྦེ་འགྱོ་དགོ་པས། དེ་ལས་ང་བཅས་ར་ཁ་མིག་ཏོ་བཤང་ལམ་ཆུ་ལམ་རྣམ་ཅོ་ལྷ་པ་ལྟེ་བ་མཚོག་མ་ཨ་ནི་ལས་རྣམ་ཤེས་ཐོན་འགྱོ་དགོ་པས། དེ་ལས་ཨ་ནི་ལས་རྣམ་ཤེས་འདི་ཐོན་མ་འགྱོ། ཕྱི་ལྟ་བ་ཅིན་ཤི་སོ་ཡི། ནང་ན་ལྟ་བ་ཅིན་ཏེ་དེ་ལས་ང་བཅས་ར་རྣམ་ཤེས་འདི་མ་ཐོནམ་ཤེས་པ་འདི་ནང་ན་གནས་ཡོད་པའི་གི་དུས་ཚོད་འདི་ལུ་ཨ་ནེམ་ཅིག་གི་བར་ན་ཀོ་ལུ་ཏེ་འཆི་ཁ་བར་དོ་ཟེར་སླབ་ཨིན། དེ་ལས་ཨ་ནི་ཕྱི་ལྟ་བ་ཅིན་ཤི་སོ་ཡི། ང་བཅས་ད་ཤི་སོ་ཡི་ཟེར། ནང་ན་ལུ་ལྟ་བ་ཅིན་ད་ཨ་ནི་རྣམ་ཤེས་འདི་ཐོན་མ་འགྱོ་བ་ཞིནམ་ལས་རྣམ་ཤེས་ནང་ན་གནས་ཡོད་པས། ད་ཨ་ནེམ་ཅིག་ལུ་འཆི་ཁ་བར་དོ་ཟེར་སླབ་ཨིན། དེ་ལས་ཏེ་གསུམ་པ་ཆོས་ཉིད་བར་དོ་ཟེར་མི་འདི་དེ་ལས་ང་བཅས་ར་གི་སེམས་རྣམ་པར་ཤེས་པ་འདི་དེ་ལས་ཨ་ནི་ལུས་ཀྱི་སྒོ་དགུ་གང་རུང་ལས་དེ་ལས་ཕྱི་ཐོན་འགྱོ་དགོ་པས། དེ་ལས་ཨ་ནི་ད་བཤང་ལམ་ཆུ་ལམ་ཁ་མིག་ཏོ་རྣམ་ཅོ་ལྷ་པ་ད་དེ་ལས་ཁ་ད་མཚོག་མ་ད་དེ་ལས་ང་བཅས་ར་ལྟེ་བ་ཨ་ནི་ཚུ་ལས་དེ་ལས་ཨ་ནི་ཐོན་ཏེ་གི་སྦེ་དེ་ལས་སྲིད་པ་བར་དོ་གི་འཁྲུལ་སྣང་མ་ལངས་ཚུན་ཚོད་ཀྱི་བར་ན་ཀོ་ལུ་ཏེ་ཆོས་ཉིད་བར་དོ་ཟེར་སླབ་ཨིན། ཏེ་རྣམ་ཤེས་འདི་ཕྱི་ཐོན་སོ་ཡི། དེ་འབདཝ་ད་སྲིད་པ་བར་དོ་གི་འཁྲུལ་སྣང་འདྲོག་སི་སི་ངོ་མ་འདི་རྩ་ལས་ར་མ་ལངམ་ཡོད་པས། དེ་འབདཝ་ད་ལུ་ཆོས་ཉིད་བར་དོ་འདི་ཨ་ནི་ད་ཆོས་ཉིད་བར་དོ་ཟེར་མི་འདི་ཕུང་པོ་གི་ནང་ཁོངས་ནང་ལས་རྣམ་ཤེས་འདི་ཕྱི་ཐོན་ཏེ་གི་སྦེ་ཡར་སོང་ས་ཅི་རུང་དེ་ཁར་སྲིད་པ་བར་དོ་གི་འཁྲུལ་སྣང་ངོ་མ་འདི་འགོ་མ་བཙུགས་པར་སྡོདཔ་མས། ད་ཆོས་ཉིད་བར་དོ་འདི་ཚུ་རྒྱས་ཤིང་རྒྱས་པ་དེ་ལས་ཏེ་ད་ལོ་ཕར་ད་མ་ལ་མ་ཤེསཔ་ད་ཞུ་འོང་། དེ་ལས་ཨ་ནི་ལུ་ཆོས་ཉིད་བར་དོ་ཟེར་སྲིད་པ་བར་དོ་གི་འཁྲུལ་སྣང་མ་ཤར། ད་འཇིག་རྟེན་འདི་གི་སྣང་བ་འདི་ནུབ་ཡར་སོ་ཡི། ཨ་ནེམ་ཅིག་བར་ན་ཁོ་ཞི་ཁྲོ་གི་ལྷ་ཚོགས་ཀྱི་སྣང་བ་བསམ་གྱིས་མི་ཁྱབ་པ་ཅིག་ཤར་ནི་ཡོད་པའི་གི་ས་གོ་འདི་ད་ནི་ཆོས་ཉིད་བར་དོ་གི་སྐབས་ལུ་ཨིན་ལགས། དེ་ལས་ད་དེ་བཟུམ་སྦེ་ར་དེ་ལས་བཞི་པ་སྲིད་པ་བར་དོ་ཟེར་མི་འདི་ད་ག་དེམ་ཅིག་ལུ་སླབ་སྨོ་ཟེར་བ་ཅིན་ད་ཡ། ད་དེ་ལས་ཆོས་ཉིད་བར་དོ་ལུ་དེ་ལས་ཞི་ཁྲོ་གི་སྣང་བ་དང་སྒྲ་འོད་ཟེར་གསུམ་གྱི་སྣང་བ་ལ་སོགས་པ་བསམ་གྱིས་མི་ཁྱབ་པ་ཤར་ནི་ཡོད་མི་ཚུ་ངོས་ཟིན་ཡར་སོང་པ་ཅིན་ད་ཨ་ནཱ་ར་ཨ་ནི་ཧ་མ་གོ་བ་ཞིནམ་ལས་ད་སྒྲ་འོད་ཟེར་གསུམ་གྱི་སྣང་བ་དང་ད་ཞི་ཁྲོ་གི་ལྷ་ཚོགས་ཀྱི་སྣང་བ་དེ་ཚུ་ཤར་འོངམ་ད་ལུ་ཏེ་དེ་ལས་ཁོ་འདྲོག་སྟེ་གི་སྦེ་ཏེ་དྲན་མེད་ལུ་འགྱེལ། ཨ་ནི་དྲན་མེད་ལས་ཡར་སདཔ་ཅིག་ཏེ་སྲིད་པ་བར་དོ་གི་འཁྲུལ་སྣང་ངོ་མ་འདི་གྲུབ་པས། དེ་ལས་ཨ་ནི་ང་བཅས་ར་སྲིད་པ་བར་དོ་གི་གཟུགས་ཅན་གྲུབ། གཟུགས་ངོ་མ་མེད་ས་ཅི་རུང་དེ་ལས་ཁོ་ར་མིང་བཞི་འདུས་པའི་ཕུང་པོ་གི་རང་བཞིན་ཅན་གྱི་གཟུགས་ཅན་གྲུབ། དེ་འབད་ཞིནམ་ལས་ད་ཨ་ནི་ལས་སྲིད་པ་བར་དོ་གི་ཏེ་སྡུག་བསྔལ་མྱོང་ནི་འདི་ཚུ་རིམ་པ་བཞིན་དུ་འགོ་བཙུགས་ཐལ་མས། དེ་ལས་ད་ཨ་ནི་དེ་ལས་སྲིད་པ་བར་དོ་གི་ལུས་འདི་གྲུབ་ཞིནམ་ལས་དེ་ལས་སྐྱེ་བ་ཕྱི་མ་གི་ལུས་ལེན་དགོ་པ། དེ་ལས་ཨ་ནི་ལས་རིམ་པ་བཞིན་དུ་དེ་ལས་ཨ་ནི་སྐྱེ་བ་ཕྱི་མ་གི་ལུས་འདི་མ་ལེན་ཚུན་ཚོད་ཀྱི་བར་ན་ཁོ་ལུ་སྲིད་པ་བར་དོ་གི་འཇིགས་སྐྲག་འཁྲུལ་སྣང་ལུ་ལོངས་སྤྱོད་དེ་གི་སྦེ་སྡོད་པའི་ད་བར་དོ་འཁྱམས་པའི་གི་སེམས་ཅན་དེ་ལུ་སྡུག་བསྔལ་དཔག་ཏུ་མེད་པ་ཡོད་པ། ད་སྲིད་པ་བར་དོ་འཁྱམས་པའི་གི་སེམས་ཅན་དེ་ལུ་དེ་ལས་ད་ཨ་ནི་ལུ་དེ་ལས་ང་བཅས་ར་སྲིད་པ་བར་དོ་ཟེར། ཨ་ནི་ནང་ལུ་ད་སྡུག་བསྔལ་བསམ་གྱིས་མི་ཁྱབ་པ་ཅིག་སྲིད་ནི་འདི་གིས་ཁོ་ད་སྲིད་པ་བར་དོ་ཟེར་སླབ་ཨིན། ད་ཨ་ནི་དེ་ལས་ད་ང་བཅས་ཀྱི་སྐྱེ་གནས་བར་དོ། འཆི་ཁ་བར་དོ། ཆོས་ཉིད་བར་དོ། སྲིད་པ་བར་དོ་གསུམ་འདི་ནང་ལུ་ཏེ་དེ་ལས་ཡར་ཐོས་གྲོལ་ནང་ལས་ས་བཅད་དོ་རུང་ཏིང་ངེ་འཛིན་བསམ་གཏན་གྱི་བར་དོ་ཟེར་མི་ཅིག་རྨི་ལམ་བར་དོ་ཟེར་བཤད་མི་འདི་ཨ་ནི་ནང་ལུ་བསྡུ་ཚུགསཔ་ཨིན། ཏིང་ངེ་འཛིན་བསམ་གཏན་གྱི་བར་དོ་ཟེར་མི་འདི་ཏེ་ཉམས་ལེན་འབད་མི་འདི་ཨིན། དེ་སྐྱེ་གནས་བར་དོ་གི་ནང་ཁོ་ན་ར་འདུ། རྨི་ལམ་བར་དོ་ཟེར་མི་འདི་ཕྱི་རུ་ང་བཅས་ར་གཉིད་ལོག་ཞིནམ་ལས་གཉིད་ལམ་མཐོང་མི་འདི་ཨིན། ད་ཨ་ནི་ཕར་གདམས་ངག་སྒོམ་ཞིནམ་ལས་རྨི་ལམ་འདི་ཏེ་དེ་ལས་ང་བཅས་ར་འཁྲུལ་སྣང་ཨིན་པ་ཤེས་ཏེ་ཡང་དག་པའི་ལམ་ལུ་འཇུག་ནི་ཡོད་པས། ད་ཨ་ནི་དེ་ལས་སྐྱེ་གནས་བར་དོ་ནང་འདུས་པས། ད་ཨ་ནི་འབདཝ་ད་ད་ང་བཅས་ར་ཆ་ཁྱབ་ཀྱིས་ད་བར་དོ་ཐོས་གྲོལ། ཐོས་པས་གྲོལ་བའི་ཆོས་བྱིན་རླབས་ཆེ་ཏོག་ཏོ་ཨིན་ཟེར་གསུངས་ཡོདཔ་སྨོ། ཨིནམ་ད་ལུ་ང་བཅས་རྒྱུད་ལུ་ཨ་ནི་ལུ་ཅིག་དང་མ་འདྲ་བའི་དད་པ་ཅིག་དགོ། ཐོས་པས་གྲོལ་ཟེརཝ་ད་ལུ་དེ་ལས་དད་པ་དགོ། གཙོ་བོ་ང་བཅས་ལུ་དེ་ལས། ད་དེ་ལས་ང་བཅས་ར་གིས་དེ་ཉམས་སུ་ལེན་དགོ། དེ་ལས་ཉམས་སུ་ལེན་ཞིནམ་ལས་ཧ་གོ་དགོ། དཔེ་ཅིག་བཞག་པ་ཅིན་རང་གི་ཨའི་ལུ་ཨོམ་འདུག་ཡ། ཨ་ལུ་བཟུམ་ཅིག་ཨིན་པ་ཅིན། ད་ཨའི་གི་ཨོམ་འདི་ཡོད་ས་ཅིག་རུང་ཨ་ལུ་འདི་ལུ་ཁ་མེད་པ་ཅིན་རང་གི་ཨའི་གི་ཨོམ་ཐོབ་མི་ཚུགས། དེ་ལས་ཁོ་ར་ཁོ་ཐོབ་ཐངས་ཨིན་མ་གཞི་ཨའི་གི་ཨོམ་འདི་ད། ཨིན་དེ་འབད་ས་ཅིག་རུང་ཁ་མེད་པ་ཅིན་ཐོབ་མི་ཚུགས། ད་ཨ་ནི་འབདཝ་ད་ཐོས་གྲོལ་ལུ་བྱིན་རླབས་ག་དེ་ཅིག་ཡོད་ས་ཅིག་རུང་ང་བཅས་རྒྱུད་ལུ་དད་པ་དང་མོས་གུས་འདི་མེད་པ་ཅིན་གྲོལ་མི་ཚུགས། ཏེ་དེ་ལས་དེ་ཉམས་སུ་མ་ལེན་པ་ཅིན་ང་བཅས་ལུ་ཕན་མི་ཐོགས་སྨོ། ད་ཨ་ནི་འབདཝ་ད་ལུ་ཨའི་ལུ་ཨོམ་ཡོད་ས་ཅིག་རུང་བུ་ལུ་ཁ་མེད་པ་ཅིན་ཨོམ་ཐོབ་མི་ཚུགས། ཨོམ་མ་ཐོབ་པ་ཅིན་སྐོམ་པའི་སྡུག་བསྔལ་སེལ་མི་ཚུགས། ད་ཨ་ནི་བཟུམ་སྦེ་ར་ང་བཅས་ཀྱི་ཐོས་གྲོལ་འདི་དེ་ལས་དང་པ་ར་དད་པ་གིས་ཉན་དགོ། དེ་ལས་ཉམས་སུ་ལེན་དགོ། ད་ཨ་ནི་གིས་ཕན་ཐོགས་ནི་མ་གཏོགས་ཅིག་གོ་བ་ཅིག་མནོ་བསམ་ག་ནི་ཡང་མ་བཏང་། དེ་ཉམས་སུ་ག་ནི་ཡང་མ་བླངས་ཞིནམ་ལས་སངས་རྒྱས་འགྱོ་ནི་ཡོདཔ་བཟུམ་སྦེ་མནོ་བསམ་བཏང་མི་གི་མི་ལེ་ཤ་ཐོན་ནི་ཡོདཔ་སྨོ། ང་བཅས་ཐོས་གྲོལ་ཟེར་ག་ལས་འཇམ་སང་ཟེར་ཨ་ནི་སྦེ་དེ་ཨིན་ར་མེན་ཟེར་ཞུ་ནི། ང་བཅས་ཀྱི་རྒྱུད་ལུ་དད་པ་མོས་གུས་ཐུན་མོང་མ་ཡིན་པ་ཅིག་དགོ། དད་པ་མོས་གུས་ཐུན་མོང་མ་ཡིན་པའི་གི་ཐོག་ལས་ཉམས་སུ་ལེན་དགོ། ད་ལྟོ་ང་དཔེ་ཆ་ཞུ་དོ་བཟུམ་སྦེ་དེ་ལས་ཨའི་གི་ཨོམ་འདི་འཐུང་དགོ། ཨ་ནི་དད་པ་ཡོད་མི་འདི་ཨོམ་འདི་འཐུང་ཞིནམ་ལས་ང་བཅས་ཏེ་དེ་ལས་སྐོམ་པའི་སྡུག་བསྔལ་བཀྲེས་པའི་སྡུག་བསྔལ་འདི་སེལ་དགོ། ད་ཨ་ནི་བཟུམ་སྦེ་དེ་ལས་ང་བཅས་ར་གིས་བར་དོ་ཐོས་གྲོལ་གྱི་ཆོས་འདི་ཉམས་སུ་ལེན་དགོ། ད་ཨ་ནི་དང་པ་དད་པ་ཡོད། གཉིས་པ་ཉམས་སུ་ལེན་འབད་བ་ཅིན་ཐོས་གྲོལ་ཨིན། ཏེ་དེ་མ་ཡིན་པ་དེ་ལས་གོ་ཙམ་གོ་ཙམ་གོ་ཙམ་ཅིག་གིས་ར་དེ་ཏེ་དེ་ལས་ཐོས་གྲོལ་འབད་བ་ཡང་ལཱ་ཁག་འོང་ཟེར་ཞུ་ནི། ད་ཨ་ནི་གི་རྒྱུ་མཚན་འདི་ཚུ་ག་ར་གིས་མཁྱེན་པའི་མཛད་གནང་། ཏེ་དེ་ལས་ད་རེས་ཡང་ཅིག་སྦེ་བཞག་ཞིནམ་ལས་ག་ར་གིས་ལེགས་ཤོམ་སྦེ་མཁྱེན་པའི་གཟིགས་བཀའ་དྲིན་བསྐྱང་གནང་། ཏེ་ང་རའི་གི་ཁ་ཐུག་ལས་ཆེ་ཆེ་ཏོག་ཆ་ཁྱབ་ལུ་ད་རེ་བ་སྦོམ་སྦེ་ཡོད། རེ་བ་སྦོམ་ཟེར་སླབ་ས་ཅིག་རུང་ངེ་གི་དོན་ལུ་ཆེ་ཏོག་གི་ང་འདི་གིས་སྦེ་རེ་བ་གི་དོན་སྒྲུབ་ནི་ཅིག་ག་ནི་མེད། ཁྱེད་ཆ་ཁྱབ་ཀྱིས་ད་ང་གིས་ཚ་ཁ་ཚུདཔ་ཅིག་དང་ཤེསཔ་རྐྱབ་ཅིག་མེད་ས་ཅིག་རུང་ཨ་ཙི་རེ་ཞུ་མི་འདི་གིས་ཁྱེད་ཆ་ཁྱབ་ལུ་ཕན་རེ་ཐོགས་དོ་དེ། ཕན་རེ་ཐོགས་པ་ཅིན་ང་གིས་རྩ་འགེངས་ཏེ་ར་ཁྱེད་ཆ་ཁྱབ་ལུ་ཏེ་ཞུ་ཞིནམ་ལས་ཁྱེད་ཆ་ཁྱབ་ཀྱིས་ནང་དུ་ནང་ལུ་ཏེ་དེ་ལས་ལམ་མ་ཆོད་པར་སྡོད་དོ་བཟུམ་འདི་ཏེ་དེ་ལས་བློ་མི་གཏད་དོ་བཟུམ་འབད་ཞིནམ་ལས་ལམ་ཆོདཔ་ཅིག་མི་འོང་ག་ཟེར་གྱི་རེ་བ་ཅིག་བསྐྱེད་དོ། ད་ཨ་ནི་བཟུམ་འབདཝ་ད་ལུ་སྤྱིར་བཏང་གི་ལོ་རྒྱུས་ཙམ་ཅིག་སྤྱིར་བཏང་གི་རྣ་བར་ཉན་དོ་བཟུམ་ཙམ་ཅིག་སྦེ་སྡོད་ད་པ་ཅིན་ཏེ་ད་ལྟོ་གོང་དུ་ཞུ་དོ་བཟུམ་སྦེ་དད་པ་མོས་གུས་མེད། ད་དེ་ཉམས་སུ་ལེན་ནི་གི་མནོ་བསམ་མེད་པའི་ཞིནམ་གོ་བ་ཅིག་བཏུབ་སྦེ་མནོ་བསམ་བཏང་སྡོད་པ་ཅིན་འདི་ཕན་ཐོགས་པ་ལཱ་ཁག་འོང་། ད་ཨ་ནི་སྦེ་འབད་ནི་འདི་གིས་ག་ར་གིས་ད་མི་ཚེ་ཐུང་ཀུ་ཅིག་མི་ཚེ་ཐུང་ཀུ་ཅིག་འདི་ང་བཅས་ར་འཆི་བ་མི་རྟག་པ་འདི་གིས་ད་ལྟོ་ཤི་ནི་ཨིན་ན་ལྟ་མ་ཤི་ནི་ཨིན་ན་ནངས་པ་ཤི་ནི་ཨིན་ན་ད་ཟླཝ་ཁ་ཤས་ཀྱི་རྒྱབ་ལས་ཤི་ནི་ཨིན་ན་ལོ་ཁ་ཤས་ཀྱི་རྒྱབ་ལས་ཤི་ནི་ཨིན་ན་ང་བཅས་ར་ག་ར་གིས་མཁྱེན་དོ་བཟུམ་ཨིན། ང་བཅས་སྐྱེ་ནི་འདི་ག་གིས་ཤེས། དེ་ལས་ཤི་ནི་འདི་ག་གིས་མི་ཤེས། ད་ཨ་ནི་འབདཝ་ད་ལུ་ང་བཅས་ར་ཤི་གནས་སྐབས་ནང་ལུ་གྲ་སྒྲིག་ངོ་མ་འདི་རོགས་ཀྱིས་རྐྱབ་མི་འདི་མེན། རང་གིས་རྐྱབ་མི་འདི་ཨིན། རོགས་ཀྱིས་བསྟུན་ད་དགེ་རྩ་འབད་དགེ་རྩ་འབད་ཟེར་མི་འདི་ག་ཧེ་བོ་ག་ལས་ཕན་ཐོགས་ཅ་ཅིག་ད་ཏེ་ཕན་མ་ཐོགས། དེ་ལས་གནམ་མེད་ས་མེད་སྦེ་ཐོན་ཐོན་འོང་། དེ་ལས་ད་ཨ་ནི་རང་གི་སེམས་འདི་རང་གིས་རང་དབང་སྦེ་བཟུང་འགྱོ་ནི་འདི་ད་ལྟོ་ང་བཅས་ར་གི་རང་དབང་ཡོད་པའི་གི་དུས་ཚོད་ལུ་དེ་ལས་དབང་ཆ་ཆ་མཉམ་ང་བཅས་ར་གི་ལག་པར་ཡོད། དབང་ཆ་ང་བཅས་ར་གི་ལག་པར་ཡོད་པའི་དུས་ཚོད་ལུ་ང་བཅས་ཀྱི་སྣང་བ་ཡེངས་ཏེ་གི་སྦེ་སྡོད། ལོ་ཤི་ཚར་རང་རོགས་ལུ་འགྱུར། རྣམ་ཤེས་བར་དོ་འཁྱམས་ཚརཝ་ད་རོགས་ཀྱིས་སྒྲུབ་པའི་དགེ་རྩ་གིས་ཕན་ཐོགས་ནི་གི་རེ་བ་རྐྱབ་མི་འདི་དེ་ག་ལས་བརྒྱ་ཆ་ལས་གཅིག་ར་འོང་ཟེར་ཞུ་ནི། ད་ཨ་ནི་འབདཝ་ད་ཐོས་གྲོལ་གྱི་དོན་དག་འདི་ཚུ་ཐུགས་ལུ་བསྣམས། ད་དེ་ཚུ་ཉམས་སུ་ག་དེ་སྦེ་ལེན་དགོཔ་ཨིན་ན། ཏེ་ཉམས་སུ་ལེན་ནི་ངོ་མ་འདི་ཁ་ཙ་ཡར་ལས་བདེ་གཤེགས་སྙིང་པོའི་སྐོར། ད་ང་བཅས་ག་ཅི་ར་འབད་ས་ཅིག་རུང་ཉམས་སུ་ལེན་ནི་འདི་ར་གལ་ཆེ། ང་བཅས་ར་ག་ར་གིས་ར་མ་ཤེསཔ་རྩ་ལས་ར་མེད། ལཱ་ཅིག་འབད་མི་འདི་གྲུབ་འབྲས་ཅིག་དགོ་ནི་སྦེ་ཨིན། གྲུབ་འབྲས་མེད་པའི་གི་ལཱ་འདི་ག་གིས་ར་འབད་ས་ཅིག་རུང་ཆ་མི་བཞག། ད་ཨ་ནི་བཟུམ་འབདཝ་ད་ང་བཅས་ཆོས་ཉན་མི་གི་གྲུབ་འབྲས་འདི་ཏེ་ཉམས་སུ་ལེན་ཞིནམ་ལས་ལོག་རང་ག་ལས་ཕར་འགྱོ་ནི་ཨིན་ན། ཏེ་དེ་ལས་ད་ལྟོ་ལས་ར་རང་གི་བློ་ཡི་གདེང་ཐོབ་ནི་འདི་ཨིན། ཏེ་དེ་མ་ཡིན་པའི་གི་ཡར་གྱི་ཆོས་བཤད་ན་རྐྱབ་མ་གཏོགས་ཅིག་ལུ་མར་ག་ཏེ་རྐྱབ་མ་གཏོགས་ཅིག་ལུ་ཉན་ཡུལ་ཅན་ནང་ལུ་ཆོས་བཤད་ཁག་ཉིནམ་ཅིག་ཡོད་ལོ། པ་ཝང་ཉན་ཚར་མ་ཚར་ཉན་དོ་ལོ། ག་ཅི་ལོ་ཟེར་འབད་མི་འདི་འབད་ས་ཅིག་རུང་ཏེ་ལོ་རང་གིས་ཉམས་སུ་མ་ལེན་པ་ཅིན་ཕན་ཐོགས་ནི་ལཱ་ཁག་ཡོད། ཏེ་ཆོས་ཟེར་ས་ཅིག་རུང་ཆོས་ལུགས་མ་འདྲཝ་ལེ་ཤ་ཅིག་འདུག་སྨོ། ང་བཅས་ར་སེམས་ཅན་གྱི་ཚོགས་བསགས་ནི་གི་ཆེད་དུ། དེ་འབདཝ་ད་སྙིང་པོ་ངོ་མ་འདི་ར་སེམས་བཅོ་ཁ་རྐྱབ་ཞིནམ་ལས་རང་གི་སེམས་འདི་ལུ་རང་དབང་ཐོབ་བཟོ་ནི་འདི་ཨིན། ད་ཨ་ནི་རང་གི་སེམས་འདི་རང་དབང་ཐོབ་བཟོ་ནི་འདི་ད་ཨ་ནི་ཆོས་འདི་ཉམས་སུ་ལེན་ཞིནམ་ལས་སེམས་འདི་ཡུན་ཚོད་ཅིག་ར་དེ་ལས་ཁོ་ལས་ངན་པ་ སེམས་འདི་ཡུད་ཙམ་ཅིག་ར་ལས་ངན་པ་བསགས་མ་བཅུག་པར་ཞིན་ན་ལས་བཟང་པོ་བསག་ནི་ལུ་གོམས་འདྲིས་བཟོ། ལས་བཟང་པོ་བསགས་མི་འདི་ཏེ་དེ་ལས་ཆོས་ཉིད་དེ་བཞིན་ཉིད་ཀྱི་གནས་ལུགས་ཀྱི་ཐོག་ལུ་ཕར་བཞག་སྟེ་གི་སྦེ་སྒོམ་ནི་འདི་གཙོ་བོ་ཨིན། ད་ཨ་ནི་སྦེ་འབདཝ་ད་ད་ང་བཅས་ར་ག་ར་གིས་ར་ཐུགས་ལུ་ལེགས་ཤོམ་སྦེ་བསྣམ་གནང་། ད་ང་གིས་ཚ་ཁ་ཚུད་མེད་རུང་ཁྱེད་ར་ཆ་ཁྱབ་ཉམས་སུ་ལེན་པ་ཅིན་ངེའི་ཁེབ་སང་མེན། ཏེ་ཁྱེད་ར་ཆ་ཁྱབ་ཀྱི་ཁེབ་སང་ར་ཨིན། ཏེ་ཐུགས་ལུ་བསྣམ་གནང་། དེ་ཁར་ལུ་ཅིག་དོ་རུང་ང་བཅས་སྡེ་ཚན་འདི་ནང་ལུ་པར་འདྲ་མི་འདྲ་བཏང་མི་ལེ་ཤ་ཐོན་དོ། ཤུལ་མ་གི་ལྷབ་ཐེངས་ཚུན་ཚོད་ཀྱི་བར་ན་ཀོ་ལུ་ཨ་ནི་པར་ཚུ་བསྒྱུར་བཅོས་མ་བཏང་པ་ཅིན་ཨ་ནི་ང་ཕྱི་ཡོང་བཏང་ད་ཏེ་དགོངསམ་མ་ཁྲེལ་ཟེར་ཞུ་དོ། ཏེ་ག་ར་གིས་ར་ང་བཅས་ར་ཚུལ་མཐུན་སྦེ་མཛད་པ་ཅིན་ཏེ་དེ་ལས་ཕན་པ་སྦོམ་ཤོས་འདི་ཏེ་ཁྱེད་ལུ་ར་འབྱུང་། ད་ཨ་ནི་འབདཝ་ད་ཁྱེད་ར་ཆ་ཁྱབ་ཨིན་པས་ཟེར་ཅི་རུང་ཏེ་ད་དད་པ་མོས་གུས་ཀྱི་ཐོག་ལས་སྦེ་དེ་ལས་ཆོས་འདི་ཚུ་ཉམས་སུ་ལེན་ནི་གི་ཐུགས་བཞེད་གནང་། ཏེ་ཕྱག་ལཱ་འདི་ཚུ་ཚུལ་དང་མཐུན་སྦེ་མཛད་གནང་ཟེར་ང་རའི་ཁ་ཐུག་ལས་གསོལཝ་བཏབ་དོ། བཀའ་དྲིན་ཆེ།